བཀའ་དྲིན་ཆེ་ལགས། ད་དྲི་བ་གཉིས་པ་གི་ཐད་ཁར་ལྷོདཔ་ད་ལུ་མཁར་ཡུ་རུང་གི་འཐུས་མི་གིས་སྦེ་ཏེ་དངུལ་རྩིས་བློན་པོ་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ་ལགས། མི་ཚོགས་དཔོན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཡང་ཅིན་གོ་མ་ཁྲིད་ད་ཨ་ཙི་ཅིག་ཞུ་ན། ཨ་ནི་དུས་ཚོད་ཨ་ཙི་ཅིག་ཡོདཔ་ལས་བརྟེན་ཏེ་གིས་སྦེ་ནང་ནང་ཤུལ་མར་གྱི་ཨ་ཙི་ཞུ་ན་ལགས། ལོ་ལྷན་ཐབས་ཀྱི་དྲི་བ་ཡོད་ག་ལགས། ལགས། མེད་པ་ཅིན་ལགས་མཁར་ཡུ་རུང་གི་འཐུས་མི་ལུ་ཕུལ་གེ་ལགས། ལགས་སོ་ལགས། མི་ཚོགས་དཔོན་གྱིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ནད་ཡམས་ཀོ་བིཌ་19གི་གནས་སྟངས་འདི་དུམ་གྲ་ཅིག་ལེགས་ཤོམ་སོང་ནི་འདི་གིས་ཚོང་ལཱ་འདི་ཚུ་ཡང་ཨ་རྟག་ཧ་ལུགས་བཟུམ་སྦེ་ར་འགོ་བཙུགསཔ་དང་གཅིག་ཁར་ལུ་ཏེ་མི་སེར་ཚུ་ཚོང་ལཱ་ཡང་ཨ་རྟག་ཧ་ལུགས་བཟུམ་སྦེ་འགོ་བཙུགས་ནི་འདི་གིས་ད་མི་སེར་འདི་ཚུ་ཏེ་ཚོང་ལཱ་གསརཔ་དང་ལས་འགུལ་གསརཔ་འདི་ཚུ་བརྩམས་ཡོད་མི་འདི་ཏེ་འགོ་བཙུགས་ནི་གི་དོན་ལུ་ཏེ་སྐྱིན་འགྲུལ་ཐོབ་ནི་ལུ་ཏེ་དཀའ་ངལ་བྱུང་སྟེ་འདུག་ཟེར་ཞུ་ནི་ཨིན་ལགས། ད་དང་ཞག་ཁམས་ཅིག་ཁར་ཀུན་གསལ་གསར་ཤོག་ནང་ལུ་བཀོད་དོ་བཟུམ་འབད་བ་ཅིན་དངུལ་འབྲེལ་བཙུགས་སྡེ་གསུམ་CSI Bank, BDBL དེ་ལས་RICBL གི་སྐྱིན་འགྲུལ་འདི་གནས་སྐབས་ཅིག་གི་དོན་ལུ་བཀག་བཞག་སྟེ་ཡོད་ཟེར་བཀོད་ཡོད་མི་འདི་གིས་མི་སེར་ཚུ་སེམས་དང་མ་ལྡན་པར་འདུག་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་བཀག་བཞག་དགོ་མི་འདི་ཡང་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་དཀའ་ངལ་ད་ཨིང་སྐད་ནང་འབད་བ་ཅིན་Non Performing Loan ཟེར་NPL ལས་བརྟེན་ཏེ་ཨིན་ཟེར་བཀོད་དེ་འདུག་ཟེར་ཞུ་ནི་ལགས། ད་NPL འདི་ད་ན་ཧིང་2021གི་དབྱིན་ཟླ་དགུ་པ་ཚུན་ཚོད་ཀྱི་འབད་བ་ཅིན་ཐེར་འབུམ་21.7ཨིན་པས་ཟེར་ཞུ་ནི་ལགས། ད་དེ་བཟུམ་མའི་གི་རྐྱེན་བྱུང་མི་འདི་ག་ཅི་ལས་བརྟེན་ཏེ་ཨིན་ན་དང་ཡང་ན་སྐྱིན་འགྲུལ་འདི་སྤྲོད་པའི་གི་ནམ་དུས་ལུ་དབྱེ་ཞིབ་འདི་ཚུ་ལེགས་ཤོམ་སྦེ་མ་གནངམ་ཨིན་ན་ཟེར་བའི་གི་དོགས་པ་ཡོད་ཟེར་ཞུ་ནི་ལགས། མ་གཞི་གིས་འབད་བ་ཅིན་དུས་ཚོད་ད་རེས་བཟུམ་ཅིག་ཁར་ལུ་ང་བཅས་ར་མི་སེར་ཚོང་པ་ཚུ་དང་དེ་ལས་སོ་ནམ་པ་ཚུ་ལུ་ཏེ་ཁོང་ར་གི་ལས་འགུལ་གསརཔ་བརྩམས་ཡོད་མི་འདི་འགོ་བཙུགས་ནི་གི་དོན་ལུ་ཏེ་སྐྱིན་འགྲུལ་གྱི་རྒྱབ་སྐྱོར་འདི་གནངམ་འདྲཝ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་འོང་འབབ་དང་དཔལ་འབྱོར་གོང་འཕེལ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི། ད་ང་གི་དྲི་བ་འདི་ད་རེས་ཀྱི་ད་སྐྱིན་འགྲུལ་འདི་ད་ལོག་བཏབ་མ་ཚུགས་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་དང་ད་སྐྱིན་འགྲུལ་འདི་ལོག་སྟེ་ནམ་གནང་ནི་ཨིན་ན་འདི་གི་སྐོར་ལས་དངུལ་རྩིས་བློན་པོ་མཆོག་གིས་ཚོགས་མང་ལུ་ཞུ་གནང་པ་ཅིན་ག་ར་ལུ་ཕན་རླབས་ཆེ་ནི་མས་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས་སོ། འདི་གི་ལན་འདི་དྲི་བ་འདི་དངུལ་རྩིས་བློན་པོ་ཨིནམ་ལས་བརྟེན་ཏེ་གིས་སྦེ་ཏེ་བློན་པོ་གི་ཧོངས་ལས་འདི་གི་ལན་ཅིག་ཚོགས་ཁང་ནང་ཞུ་གནང་ལགས། ལགས་ལགས། ད་ད་རེས་མཁར་ཡུ་རུང་གི་ཆེ་མཐོའི་འཐུས་མི་གི་ཁ་ཐུག་ལས་ང་བཅས་ར་ཏེ་ད་ལྟོ་འཕྲལ་ཁམས་ཅིག་ཁར་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་གི་ཏེ་གསལ་བསྒྲགས་ཅིག་དང་འཁྲིལ་ཏེ་སྦེ་ཏེ་དངུལ་ཁང་གསུམ་ལགས། གཞུང་གི་སྲིད་བྱུས་དང་འབྲེལ་བའི་གི་དངུལ་ཁང་གཉིས། ཏེ་འདི་ད་ཏེ་ང་བཅས་ཀྱི་འབྲུག་རྒྱལ་གཞུང་གི་ངན་བྱུས་ཀྱི་ལས་འཛིན་ཁོང་ཏེ་དངུལ་འབྲེལ་གྱི་ལས་སྡེ་གསུམ་ལུ་ཏེ་ད་ལྟོ་སྐྱིན་འགྲུལ་གསརཔ་བྱིན་ཐབས་མ་ཆོག་པའི་གི་ཏེ་བཀག་དམ་འབད་མི་འདི་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ད་མ་པ་གསལ་ཆ་རྐྱབ་ནི་གི་གོ་སྐབས་ཨིན་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་གསལ་ཆ་འདི་མ་རྐྱབ་པའི་སྔོན་གོང་ལུ་མ་པ་ཏེ་དྲི་བ་དང་ལན་གཅིག་ཁར་མཐུད་སྦེ་ཏེ་རུང་དྲི་བ་ནང་ར་བཀོད་དེ་སྦེ་གསུངས་དེས་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་བྱིནམ་ད་ལུ་དངུལ་ཁང་གི་ཁ་ཐུག་ལས་ཏེ་སྐྱིན་འགྲུལ་འདི་བྱིན་མི་གི་ནམ་དུས་འདི་ནང་ལུ་ཏེ་ཡིག་ཆ་གི་འདི་ཚུ་ཏེ་ལྟ་རྟོག་པྲོ་ཇེཀཊ་ཨེ་པྲེ་ཟལ་འདི་ཚུ་ལྟ་རྟོག་འདི་ཚུ་ཏེ་ལེགས་ཤོམ་སྦེ་མ་འབད་ཨིན་ན་ཟེར། ཏེ་ངེ་གི་ལན་འདི་ཐད་ཀར་སྦེ་ཞུ་རོགས་ཅིག་འབད་བ་ཅིན་འདི་ལུ་ཏེ་སྐྱིན་འགྲུལ་ཕུལཝ་ད་ལུ་ཏེ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གྱི་ཏེ་ཞུ་ཡིག་གི་ཏེ་ལས་འཆར་འདི་དངུལ་ཁང་གིས་ཏེ་ལེགས་བཅོས་ལེགས་ཤོམ་སྦེ་ཏེ་མ་བལྟ་བར་དུ་མི་ཕུལ་འོང་ཟེར་ཞུ་ནི་ལགས། ཏེ་དངུལ་ཁང་གིས་བལྟ་དགོ་པའི་གི་ཁར་ལུ་ཁག་ཆེ་བ་ར་ང་བཅས་ར་འགན་ཁུར་ཅིག་འདི་ང་བཅས་སྐྱིན་འགྲུལ་གནང་མི་འདི་ཚུ་གིས་ཏེ་འགན་ཁུར་འདི་ཐད་ཀར་སྦེ་གནང་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལ་ཡི་ལགས། རེས་པོན་སི་བཱལ་བོ་རོ་ཝིང་ལགས། ད་ཨ་ནི་འདི་ང་བཅས་ར་མི་སེར་ག་ར་ཨིན་ཏེ་ར་འབད་དེ་འབད་ས་ཅིག་རུང་ང་བཅས་ར་སྐྱིན་འགྲུལ་འདི་ཞུཝ་ད་ལུ་རིན་མེད་སྟོང་པ་མེན། དེ་ལས་བརྟེན་ཏེ་སྦེ་མ་རྩ་གཞི་བཙུགས་ཅིག་འབད་ཞིནམ་ད་སྦེ་ ཏེ་ཁེ་ཕན་ཅིག་ཡོད་པ་ཟེར་མནོ་སྟེ་སྦེ་སྐྱིན་འགྲུལ་ལེན་མ་གཏོགས་ཅིག་པོ་ཏེ་སྐྱིན་འགྲུལ་འདི་ལེནམ་ད་ལུ་ཏེ་ཐུགས་རིག་སྒྲིམ་སྟེ་སྦེ་ང་བཅས་ར་ངེས་ཏིག་སྦེ་ཏེ་ཕྱག་ལཱ་ཅིག་གནང་ནི་གི་ཏེ་དམིགས་ཡུལ་དང་འོས་འབབ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བསྣམ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་མ་གཞི་ཏེ་ད་ལྟོ་འཕྲལ་ཁམས་ཅིག་ཁར་ཏེ་ཁ་ཙ་ཁ་ཉིནམ་དབྱིན་ཟླ་ལྔ་པའི་གི་དབྱིན་ཚེས་10ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་ཁྱབ་བསྒྲགས་འདི་ཏེ་ཡོངས་འབྲེལ་ཏེ་རུང་ང་བཅས་ཕྱི་ཁ་ལས་ཕར་ཏེ་ཡོངས་གྲགས་སྦེ་ཏེ་བཏང་བཏངམ་མེད་ལགས། ཏེ་དངུལ་ཁང་ལུ་ཡིག་ཐོག་གི་ཐོག་ལས་སྦེ་སྦེ་དངུལ་ཁང་གསུམ་ལུ་ཏེ་ད་ལྟོ་གནས་སྐབས་ཅིག་ཏེ་ཨིན་ཅི་མིན་ཅི་བཀག་དམ་འབད་དགོ་ཟེར་ལོ་རྒྱུས་སྦེ་མེན་པར་ཞིནམ་ད་ད་ལྟོ་ཁྱེད་ཀྱི་ནང་ལུ་ཏེ་དངུལ་ཕར་སྐྱིན་འགྲུལ་ཕུལ་ཚར་ཚརཝ་འདི་ཚུ་ཏེ་ལོག་མ་ཐོབ་མི་གི་རྩིས་ཆད་འདི་ཨ་ནེམ་ཅིག་ཐོན་ཏེ་འདུག། འདི་ལེགས་བསྒྱུར་ག་དེ་སྦེ་འབད་ནི་ཨིན་མེན་ན་ཟེར། ག་དེ་སྦེ་ལེགས་བཅོས་འབད་ནི་ཨིན་ན་འདི་ཐབས་ཤེས་ཅིག་ང་བཅས་བརྩམ་དགོཔ་གལ་ཆེ་ཟེར་ཏེ་ཞུ་བ་ལས་བརྟེན་ཏེ་སྦེ་ད་ལྟོ་གནས་སྐབས་ཅིག་ང་བཅས་ཀྱི་རྩིས་འདི་ཚར་ཅིག་འཛིན་ཉོག་འདི་ཚུ་ཧིང་སངས་ས་བཟོ་ད་གེ་ཟེར། ད་ཨ་ནི་བཟོ་ཞིནམ་ད་ཏེ་མར་ལས་ཞིབ་འཇམ་འདི་ར་སྒྲིང་སྒྲིང་སྦེ་བཙུགས་ལཱ་འདི་ཧིང་སངས་ས་སྦེ་འབད་ནི་གོ་སྐབས་ཅིག་ཐོབ་པ་ཅིན་ནཱ་ལས་ཕར་དངུལ་ཁང་ལུ་ཡང་ཕན་ཐོགས་པས། སྐྱིན་འགྲུལ་ཞུ་མི་ལུ་ཡང་ཕན་ཐོགས་པས། ང་བཅས་ཀྱི་དངུལ་ཕར་དངུལ་ཁང་ནང་ལུ་བཙུགས་བཞག་འབད་མི་ཌི་པོ་ཟི་ཊར་འདི་ཚུ་གི་ཏེ་ཉེན་སྲུང་ལུ་ཡང་ཕན་ཐོགས་པས་ཟེར་སླབ་སྦེ་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཐབས་རིག་གསརཔ་ཅིག་བཏོན་ཏེ་སྦེ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ཨ་ནི་ང་བཅས་ཀུན་གྱིས་མཁྱེན་དགོཔ་གལ་ཆེ་ཟེར་ཞུ་ནི། མ་གཞི་འདི་ཏེ་རུང་ད་ལྟོ་ང་བཅས་ར་གི་འབྲུག་གི་དངུལ་འབྲེལ་གྱི་ང་བཅས་ཀྱི་ལས་དོན་བཅའ་ཁྲིམས་2011ཅན་མ་དང་འཁྲིལཝ་འདྲཝ་ཅིག་འབད་བ་ཅིན་འདི་གི་དོན་ཚན་157དང་འཁྲིལ་བ་ཅིན་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་སྐྱིན་འགྲུལ་གྱི་ཏེ་ཕར་ཕུལ་ཚརཝ་ད་ལུ་ཏེ་སྐྱིན་འགྲུལ་གྱི་ཏེ་ལོག་བཏབ་ནི་འདི་ཚུ་དུས་ཚོད་ཁར་མ་ཐོབ་པར་སྦེ་ཏེ་སྐྱིན་འགྲུལ་འདི་ཚུ་ཏེ་ཡུན་འགྱངས་སྦེ་ལུས་སོཔ་འདྲཝ་ཅིག་སྦེ་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་འདི་ཚུ་ལུ་ཏེ་ག་དེ་དྲག་དྲག་སྐྱིན་འགྲུལ་འདི་ལོག་མ་ཐོབ་ཚུན་ཚོད་ཀྱི་བར་ན་ལུ་སྐྱིན་འགྲུལ་བཏང་ཚར་ཚར་བའི་གི་དངུལ་འདི་ཚུ་ལོག་མ་ཐོབ་ཚུན་ཚོད་ཀྱི་བར་ན་ལུ་ཚད་གཞི་ཨ་ནེམ་ཅིག་ལས་བརྒལ་ཏེ་ཡར་འགྱོ་བ་ཅིན་ཟེར། དཔེ་འབད་བ་ཅིན་ད་ལྟོ་ཚད་གཞི་འདི་བརྒྱ་ཆ་ལས་15ལས་བརྒྱ་ཆ་ལས་17.5གུ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལས་བརྒལ་བ་ཅིན་སྐྱིན་འགྲུལ་བཏང་ཐབས་མི་ཆོག། འདི་གིས་ཏེ་འཛིན་ཉོག་འདི་ཚུ་ཧེ་མ་སེལ་ཞིནམ་ད་སྦེ་སྦེ་ཏེ་ལཱ་འབད་དགོ་ཟེར་གྱི་ཏེ་ཨ་རོ་འདི་སྒྲིག་གཞི་དང་ཏེ་ལམ་སྟོན་འདི་ཚུ་ཏེ་མཛད་ཐག་ཆོད་པའི་གི་དབང་ཚད་འདི་ཏེ་བཅའ་ཁྲིམས་འདི་ནང་ལུ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ཨིན་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་འདི་ང་བཅས་ར་གནས་སྐབས་ཅིག་ཏེ་ད་ལྟོ་གི་འཛིན་ཉོག་འདི་ཚུ་ཧིང་སངས་ས་སྦེ་སེལ་ཞིནམ་ད་སྦེ་སྦེ་སྟབས་བདེཝ་བཟོ་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ནཱ་ལས་ཕར་སྐྱིན་འགྲུལ་གསརཔ་ཕུལཝ་ད་ལུ་སྟབས་བདེ་ཟེར་མནོ་སྦེ་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཐབས་ལམ་ཏེ་འདི་བཟུམ་ཅིག་གནས་སྐབས་ཅིག་གནང་གནངམ་ཨིན་པས་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་འབྲུག་གོང་འཕེལ་དངུལ་ཁང་གི་ནང་ལུ་རྩིས་ཆད་འདི་ག་དེམ་ཅིག་འདུག་ཟེར་བ་ཅིན་ཏེ་རྩིས་ཆད་ཟེར་སླབ་སྟེ་འབད་རུང་ཡོངས་བསྡོམས་ཀྱི་མ་དངུལ་ཕར་སྐྱིན་འགྲུལ་བཏང་ཚར་ཚར་བའི་གི་ནང་ལས་སྐྱིན་འགྲུལ་ལོག་མ་ཐོབ་མི་འདི་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་19.7གུ་མར་ཕབ་ཅི་ཟེར་ཞུ་ནི་ལགས། སྔོན་མ་འབད་བ་ཅིན་གནམ་ལོ་2019ནང་ལུ་འབད་བ་ཅིན་བརྒྱ་ཆ་29ཨིན་ཟེར་ཞུ་ནི་ལགས། NPL འདི་ལགས། ད་རྒྱལ་གཞུང་ངན་བཅོལ་གྱི་ལས་འཛིན་གྱི་ནང་འབད་བ་ཅིན་སྔོན་མ་འབད་བ་ཅིན་གནམ་ལོ་2019ནང་ལུ་NPL འདི་ག་དེམ་ཅིག་འདུག་ཟེར་བ་ཅིན་བརྒྱ་ཆ་ལས་43མཐོ་ཤོས་འདི་ར་མར་RICB ནང་ཡོད་ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་29ལུ་ཕབ་ད་ཡི་ཟེར་ཞུ་ནི་ལགས། དེ་བཟུམ་སྦེ་རྒྱལ་ཡོངས་CSR གི་གོང་འཕེལ་དངུལ་ཁང་ནང་ལུ་འབད་བ་ཅིན་སྔོན་མ་ང་བཅས་ཀྱི་CSR གི་གོང་འཕེལ་དངུལ་ཁང་འདི་འགོ་མ་བཙུགས་པའི་སྔོན་མ་ལུ་ཕར་ལས་དངུལ་ལོག་མ་ཐོབ་མི་འདི་བརྒྱ་ཆ་ལས་18ཨིན་པས་ལགས། ད་ལྟོ་བརྒྱ་ཆ་ལས་15.2གུ་ཕབ་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མར་ཕབ་སྟེ་ར་འབད་དེ་འབད་ས་ཅིག་རུང་ད་ལྟོ་གནས་སྐབས་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་བཟུམ་གྱི་ཐབས་ལམ་ཅིག་ག་ཅི་སྦེ་བཙུགས་དགོཔ་ཨིན་ན་ཟེརཝ་ད་ལུ་ད་རུང་ཡང་བསྐྱར་དུ་ཏེ་ད་ལྟོ་ང་བཅས་ཀྱིས་སྐྱིན་འགྲུལ་ཕར་ཕུལ་ཚར་ཚརཝ་ལོག་མ་ཐོབ་མི་འདི་ཚུ་ཏེ་ལེགས་ཤོམ་སྦེ་ཕྱི་སེལ་ནང་སེལ་རྐྱབ་ཞིནམ་ད་ཧིང་སངས་ས་སྦེ་བཟོ་ནི་གི་ཐབས་ལམ་ལུ་དམིགས་ཏེ་འབད་སྦེ་ཏེ་ད་ལྟོ་དུམ་གྲ་ཅིག་བཀག་དམ་འབདཝ་ཨིན། ཨིན་དེ་ར་འབད་དེ་འབད་ས་ཅིག་རུང་ད་ལྟོ་གནས་སྐབས་ཅིག་ང་བཅས་ག་ར་བཀག་དམ་འབད་བ་ཡང་མི་བཏུབ་པས་ཟེར། སྐྱིན་འགྲུལ་གསརཔ་འདི་བྱིན་ནི་མེདཔ་མས་གནས་སྐབས་ཅིག། དེ་འབདཝ་ད་ལུ་ད་ལྟོ་སྐྱིན་འགྲུལ་གནང་བ་གྲུབ་ཚར་ཚར་གྱི་སྐྱིན་འགྲུལ་འདི་ཚུ་ཏེ་ང་བཅས་འཕྲོ་མཐུད་དེ་ཕུལ་དགོཔ་གལ་ཆེ། ལས་འགུལ་འདི་ཚུ་གཞི་བཙུགས་འབད་ཚར་ནུག་ཟེར། འཕྲོ་མཐུད་དེ་སྦེ་འབད་དགོཔ་གལ་ཆེ་ཟེར། དེ་བཟུམ་ཅིག་སྦེ་ང་བཅས་ཀོན་ཊེཀ་ཊར་འདི་ཚུ་གིས་ཁག་འབགཔ་འདི་ཚུ་གིས་སྦེ་ང་བཅས་ར་གི་ཡ་ཁག་འབག་གི་ལཱ་གི་དོན་ལུ་ཏེ་དོ་འགྲན་གྱི་དོན་ལུ་ཞུ་ཡིག་བཙུགསཔ་ད་ལུ་བེངཀ་གེ་རན་ཊི་ཟེར་ལེ་ཊར་ཨོཕ་ཀེ་རེ་ཌིཊ་ཟེར་བཟོ་དགོཔ་སྦེ་འདུག། ཏེ་ཨ་ནི་བཟོ་ནི་འདི་ཚུ་ཡང་ཏེ་གནང་བ་གྲུབ་དགོཔ་འདི་གལ་ཆེ་ཟེར། རང་གི་རྒྱུ་དངོས་ཕར་བཙོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་མི་སྦེ་གི་བེངཀ་གི་ཊེན་ཛེག་ཤཱན་འདི་ཚུ་ཡང་ང་བཅས་ཀྱིས་དངུལ་ཕར་དང་ཚུར་བཏང་དགོཔ་འདུག། འདི་ཚུ་ཡང་ང་བཅས་ཀྱིས་ཕུལ་དགོ་པས་ཟེར། ངན་བཅོལ་གྱི་འཐུས་བཏབ་ནི་གི་འདུག། སྐྱིན་འགྲུལ་འདི་ཚུ་ནང་ལུ་འདི་ད་ལྟོ་ང་བཅས་ཀྱིས་དངུལ་ཁང་གསུམ་ནང་ལས་ཕུལ་དགོ་པས། ཁག་ཆེ་བ་ར་མི་སེར་ལུ་ཞབས་ཏོག་འདི་ཐོ་ཕོག་ནི་མེདཔ་ཅིག་སྦེ་ཟེར་ང་བཅས་གཞུང་གིས་ཞུ་བ་ཕུལ་བཞིན་དུ་ཏེ་ང་བཅས་དངུལ་རྩིས་ལྷན་ཁག་དང་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་སྦེ་སྡོད་ཞིནམ་ད་ང་བཅས་ཀྱིས་ལཱ་འདི་ཚུ་འབད་དེ་ར་ཡོད་ཡོད་ཟེར་ཞུ་ནི་ལགས། ད་ལྟོ་ནཱ་ལས་ཕར་ད་ང་བཅས་ཀྱིས་ནཱ་ལས་ཕར་གོམ་པ་མདུན་དུ་སྤོ་སྟེ་སྦེ་འགྱོཝ་ད་ལུ་ད་དུས་ཡུན་མངམ་སྦེ་མི་དགོ་ལགས། ཁག་ཆེ་བ་ར་ང་བཅས་ཀྱིས་ད་ལྟོ་གསུང་གྲོས་གནང་དང་གནང་བཞིན་པ་ར་ཡོད། ཁྱད་ཆོས་འདི་ཚུ་ལཱ་འབད་སྒང་ཡོད་ལགས། འབད་མི་འདི་ཉེས་བྱ་བཀལ་ནི་མེན་པར་ཞིནམ་ད་དངུལ་ཁང་གསུམ་ལུ་ཉེས་བྱ་བཀལ་ནི་མེན་པར་ཞིནམ་ད་ཁག་ཆེ་བ་ལམ་སྟོན་འདི་ཧིང་སངས་ས་སྦེ་བཟོ་དགོ་པས། གཞི་རྩ་འདི་ཧིང་སངས་ས་སྦེ་བཟོ་བྱིན་དགོ་པས་ཟེར། ད་ལྟོ་ང་བཅས་ཀྱིས་གཞི་བསྒྱུར་འབད་ཡི་ཟེརཝ་ད་ལུ་ང་བཅས་གཞུང་འབྲེལ་གྱི་ཏེ་ང་བཅས་གཞུང་གི་ལྷན་ཁག་དང་ལས་འཛིན་ནང་རྐྱངམ་ཅིག་སྦེ་མེན་པར་ཞིནམ་ད་ལས་སྡེ་འདི་ཚུ་ནང་རྐྱངམ་ཅིག་མེན་པར་ཞིནམ་ད་སྤྱིར་བཏང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ལས་འཛིན་འདི་ཚུ་ནང་ལས་ང་བཅས་གཞི་བསྒྱུར་འབད་དགོཔ་འདི་གལ་ཆེ་ཟེར། བསྒྱུར་བཅོས་འབད་དགོཔ་གལ་ཆེ་ཟེར། ད་ཨ་ནི་ཚུ་ཧིང་སངས་ས་བཟོ་ནི་གི་དོན་ལུ་འབད་འབདཝ་ཨིན་ལགས། ཨིན་རུང་ ད་ང་བཅས་ཀྱིས་རྒྱལ་གཞུང་དངུལ་ལས་དབང་འཛིན་ལུ་གཞུང་གི་ཁ་ཐུག་ལས་ཞུ་ཡིག་གི་ཐོག་ལས་སྦེ་ག་ཅི་ཕུལ་ཏེ་ཡོད་ཟེར་བ་ཅིན་འདི་འབད་དགོཔ་འདི་གལ་ཆེ་ཟེར་ལགས། ནཱ་གིས་མཛད་མི་འདི་ང་བཅས་ཀྱིས་ངོས་ལེན་ཡོད་ཟེར། ཡོདཔ་ད་ལུ་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱི་དཔལ་འབྱོར་བསྐྱར་བཟོ་འབད་བའི་གི་གནས་སྟངས་འདི་ནང་ལུ་འདི་བཟུམ་སྦེ་བཀག་དམ་འབད་བཞག་ད་པ་ཅིན་དཔལ་འབྱོར་ལུ་གནོད་སྐྱོན་འདི་ག་དེ་སྦེ་འབྱུང་ག། འདི་ཏེ་སྒྲུབ་བྱེད་ཅིག་ཁྱེད་རའི་ཁ་ཐུག་ལས་སྟོན་དགོཔ་འདི་གལ་ཆེ་འོང་ཟེར། ཞིབ་རྟོག་ཅིག་འབད་དགོཔ་ཧིང་སངས་ས་སྦེ་འབད་དགོཔ་འདི་གལ་ཆེ་འོང་ཟེར་ང་བཅས་ཀྱིས་ཞུ་བ་ཕུལ་ཏེ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ང་བཅས་ར་ཁག་ཆེ་བ་ར་ཏེ་སྐྱིན་འགྲུལ་ལེན་མི་ལུ་སྟབས་མ་བདེཝ་འདི་ཅ་ཅིག་མ་མས་ལགས། སྐྱིན་འགྲུལ་ལེན་མི་བ་ལྷག་སྦེ་སྦེ་དངུལ་ཁང་ཁོང་གསུམ་ལུ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དངུལ་ཁང་གིས་ཏི་རུ་འདི་ག་ཏེ་ལས་བཟོཝ་སྨོ་ལགས། མ་རྩ་འདི་ག་ཏེ་ལས་བཟོཝ་སྨོ་ལགས། སྐྱིན་འགྲུལ་བཏང་ཐོག་ལས་སྦེ་མ་རྩ་བཟོ་ཡི་ཟེར་ཞུ་ནི་ལགས། ད་ལྟོ་གནས་སྐབས་ཅིག་སྐྱིན་འགྲུལ་བཏང་ནི་མེད་པའི་སྒང་ལས་ཏེ་དངུལ་ཁང་འདི་ཚུ་ལཱ་མེདཔ་སྦེ་འགྱོ་འོང་ཟེར་ཞུ་ནི་ལགས། ད་ཨ་ནི་ཨིན་པ་ལས་བརྟེན་ཏེ་སྦེ་འདི་ག་ར་ང་བཅས་ཀྱིས་ཏེ་ཉེན་བརྡ་འདི་ཚུ་ཡང་ཏེ་ཧིང་སངས་ས་སྦེ་ར་ཏེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱི་འགན་ཁུར་རྐྱངམ་ཅིག་སྦེ་མ་བཞག་པར་ཞིནམ་ད་ང་བཅས་ར་ག་ར་ཁྱད་ཆོས་འདི་ཚུ་བཙུགས་རྒྱབ་སྣོན་འདི་ཚུ་ཧ་གོ་ནི་གི་དོན་ལུ་ལཱ་འདི་ཚུ་འབད་གནང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས།